དུས་གསུམ་སངས་རྒྱས་ཐམས་ཅད་ཀྱི་ངོ་བོ་རིགས་དང་དཀྱིལ་འཁོར་རྒྱ་མཚོའི་ཁྱབ་བདག་བཀའ་དྲིན་མཚུངས་པ་མེད་པ་རྗེ་བཙུན་དཔལ་མགོན་བླ་མ་དམ་པའི་ཞབས་ལ་སྒོ་གསུམ་གུས་པ་ཆེན་པོའི་སྒོ་ནས་ཕྱག་འཚལ་ཞིང་སྐྱབས་སུ་མཆིའོ། སྐྱེ་བ་ནས་ཚེ་རབས་ཐམས་ཅད་དུ་འབྲལ་བ་མེད་པར་རྗེས་སུ་བཟུང་དུ་གསོལ། ཐབས་ཀྱི་ཐུགས་རྗེས་ཤཱཀྱའི་རིགས་སུ་འཁྲུངས། གཞན་གྱིས་མི་ཐུབ་བདུད་ཀྱི་དཔུང་འཇོམས་པ། གསེར་གྱི་ལྷུན་པོ་ལྟ་བུར་བརྗིད་པའི་སྐུ། ཤཱཀྱའི་རྒྱལ་པོའི་ཞབས་ལ་ཕྱག་འཚལ་ལོ། ཡ་ད་ཁ་ཙ་གི་འཕྲོ་མཐུད་དེ་སྦེ་སྤྱོད་འཇུག་བཟོད་པའི་ལེའུ་འདི་ནང་ལས་མར་འཕྲོ་མཐུད་དེ་ར་ཞུ་ནི་ཨིན། ད་ང་བཅས་ར་ཁ་ཙ་གི་ནང་ལུ་ག་དེ་སྦེ་གསུངས་ཡི་ཟེར་བ་ཅིན། གོམས་ན་སླ་བར་མི་འགྱུར་བའི། དངོས་འདི་གང་ཡང་ཡོད་མ་ཡིན། དེ་བས་གནོད་པ་ཆུང་གོམས་པས། གནོད་པ་ཆེན་པོ་བཟོད་པར་བྱེད་ཟེར་ཏེ་ད་ཨ་ནི་སྦེ་གསུངས་ཡི། ད་ག་ཅི་ར་འབད་རུང་ང་བཅས་ར་གོམས་འདྲིས་འདི་ཨིན། གོམས་འདྲིས་ཡོད་པ་ཅིན་ག་ཅི་འབད་རུང་འབད་ཚུགས། གོམས་འདྲིས་མེད་པ་ཅིན་ག་ཅི་འབད་རུང་འབད་མི་ཚུགས་ཟེར། ཏེ་དེ་སྦེ་འབད་ནི་གི་གནོད་པ་ཆུང་ངུ་ཅིག་ལུ་ཡང་གོམས་འདྲིས་ཚུད་དེ་སྦེ་ཏེ་ང་བཅས་ར་གིས་ཏེ་འབད་དགོ་ཟེར། གནོད་པ་ཆུང་ངུ་འདི་ལུ་ཡང་གོམས་འདྲིས་ཚུད་པ་ཅིན་དེ་ལས་གནོད་པ་ཆེན་པོ་འདི་ཡང་ཏེ་རང་གིས་བཟོད་པ་སྒོམ་ཚུགས་ཟེརཝ་ད། གནོད་པ་ཆུང་ངུ་ག་བཟུམ་ཅིག་སྨོ་ཟེར་བ་ཅིན་ད་ད་རིས་ཨ་ནི་སྟོན་པས། སྦྲུལ་དང་ཤ་སྦྲང་དག་དང་ནི། བཀྲེས་སྐོམ་ལ་སོགས་ཚོར་བ་དང་། དབེན་པ་ལ་སོགས་བཅས་པ་ཡི། དོན་མེད་སྡུག་བསྔལ་ཅིས་མི་བཟོད། ཅིས་མི་མཐོང་ཟེར། ཨ་ནི་འབདཝ་ད་ད་ང་བཅས་ར་འཇིག་རྟེན་ནང་ལུ་ཏེ་གནོད་པ་ཆུང་ཀུ་དཔེར་ན་སྦྲུལ་དང་ཟེར་བ་ཅིན་སྦུལ་གྱིས་སོ་བཏབ་ནི་བཟུམ་ཅིག། ཏེ་ཡང་ན་ཏེ་ཤ་སྦྲང་ཟེར་བ་ཅིན་སྦྱངམ་ད་ལ་སོགས་པ་རྣམས་ཀྱིས་སོ་བཏབ་ནི་དང་། ཏེ་རང་ལུ་ལྟོཝ་བཀྱེས་ནི་ཁ་སྐོམ་ནི་གི་ཚོར་བ་དང་། གཞན་ཡང་དབེན་པ་ཟེར་བ་ཅིན་ད་ང་བཅས་ར་ན་ཚ་ད་ནི་ད་སྐོང་ཤེས་དོ་བཟུམ་སྦེ་ཏེ་ཆུང་ཀུ་ཅིག་ལགཔ་ཡ་རྐངམ་ཡ་གཟུགས་ཡ་སྦེ་འབད་མི་གི་ཏེ་ན་ཚ་དབེན་པ་ཟེར་མི་འདི་ང་བཅས་ར་རྫོང་ཁ་ནང་ལུ་སྐོང་ཟེར་མི་འདི་ཨ་ནི་བཟུམ་སྦེ་བཅས་པའི་དོན་དག་ག་ནི་མེད་པ་ཨ་ནི་ཚུ་ལུ་ཏེ་ང་བཅས་ཀྱིས་བཟོད་པས་ཟེར་གསུངས་མི་འདི། ཏེ་སྦུལ་གྱིས་སོ་བཏབ་འོང་མནོ་སྟེ་ག་དེམ་ཅིག་སྦུལ་གྱིས་སོ་བཏབ་འོང་མནོ་སྟེ་ཡོད་དེ་རུང་དེ་བཟུམ་སྦེ་ང་བཅས་ར་ཤ་སྦྲང་སྦྲང་མ་བཀྲེས་སྐོམ་ཚ་གྲང་བཀྲེས་སྐོམ་ལ་སོགས་པ་ཚང་གནོད་པ་བཟོད་པས་ཟེར་མི་འདི། ཨ་ནི་ཚུ་དོན་དག་ག་ནི་མེད་པའི་བཟོད་པ་ཨིན་ཟེར་མི་འདི། ཏེ་དགྲ་བོ་ལ་སོགས་པ་རྣམས་ལུ་ཏེ་ག་ཅི་སྦེ་མི་བཟོད་ནི་བཟོད་པ་སྒོམ་དགོ་ཟེར་གསུངས་མི་འདི། དེ་ལུ་ཏེ་བཟོད་པ་སྒོམ་དགོ་ཟེར། ཚ་གྲང་ཆར་དང་རླུང་སོགས་དང་། ནད་དང་འཆི་དང་བརྡེག་སོགས་དང་། བདག་གིས་བཟེ་རེ་མི་བྱེད་དེ། དེ་ལྟར་བྱས་ན་གནོད་པ་འཕེལ་ཟེར་ཏེ་གསུངས་མས། ད་སྤྱིར་བཏང་གི་ང་བཅས་ར་གནམ་བྱཱར་གྱི་དུས་སུ་ཚ་བ། དགུན་གྱི་དུས་སུ་གྲང་བ་གྱང་ནི། ཏེ་དེ་བཟུམ་སྦེ་ཆརཔ་དང་རླུང་ལ་སོགས་པ་དང་རང་ལུ་ནད་ཀྱིས་ཐེབས་ཏེ་དང་རྒྱལ་པོ་དང་གཞན་ཡང་གཞུང་གི་ཁྲིམས་ལ་སོགས་པ་རྣམས་ལས་བརྟེན་ཏེ་རང་ལུ་འཆིང་ནི་བརྡེག་ནི་གཞན་གྱིས་རང་ལུ་དྲང་ནི་དེ་ལ་སོགས་པ་ཡང་རང་གི་བཟོད་བསྲན་ཆུང་བ་སྦེ་རང་གིས་ཆུང་ཀུ་ཅིག་ཡང་རེག་ས་མེད་པར་འདི་འབད་ནི་མི་འོང་ཟེར་གསུངས་མས། ཏེ་རེག་ས་མེད་པར་འབད་བ་ཅིན་གནོད་པ་འདི་ཧེང་སྐལ་ཧེང་སྐལ་ར་ཡར་འཕེལ་ནི་མ་གཏོགས་གནོད་པ་འདི་མར་ཆུང་ངུ་འགྱོ་མི་བཏུབ། བཟེ་རེ་འབད་ནི་གིས་བཟེ་རེ་བྱས་ལ་གནོད་པ་མང་ཟེར་མི་འདི་རེག་ས་མེད་མི་འདི་ལུ་ཏེ་ང་བཅས་གནོད་པ་མང་དྲགས་ཨིན། ཏེ་རེག་ས་ཡོདཔ་སྦེ་འབད་དགོ་ཟེར་མི་ཆུང་ཀུ་ཅིག་གནོད་པ་ཆུང་ངུ་འདི་ཚུ་ལུ་ག་དེམ་ཅིག་བཟོད་ཚུགས་ཚུགས་ཏེ་བཟོད་པ་ཅིན་དེ་ལས་གོམས་འདྲིས་ཚུད་དེ་སྦེ་གནོད་པ་ཆེན་པོ་འདི་ཚུ་ལུ་ཡང་བཟོད་འགྱོ་འོང་། ད་ང་བཅས་ར་ད་རེས་ནངས་པ་ཨ་ལུ་འདི་ཚུ་མནོ་བསམ་བཏང་ས་ཅིག་རུང་ཨ་ལུ་ཚུ་ཏེ་ཕ་མ་གིས་གཅེས་སྐྱོང་གནམ་མེད་ས་མེད་གཅེས་གཅེས་སྦེ་བཞག། ཆུང་ཀུ་སྒང་ལུ་ཏེ་རང་གིས་ཏེ་ན་ད་གཅེས་གཅེས་སྦེ་གནམ་མེད་ས་མེད་ཀྱི་ཆུང་ཀུ་ཅིག་ཡང་ཏེ་ད་མ་སླབ་པར་བཞག་སྟེ་སྦེ་ཨ་ལུ་ཚུ་སྦོམ་འགྱོ་བའི་སྒང་ལས་ཏེ་ཆུང་ཀུ་ཅིག་ཚོགས་བདའ་ཅིག་བཏང་ས་ཅིག་རུང་ཕ་མ་གིས་རེག་ས་མེད། ཏེ་ཨ་ལུ་ཚུ་གིས་ལ་ལུ་ཅིག་གིས་ཏེ་བཀྲ་མ་ཤིསཔ་སྨྱོ་རྫས་ལ་སོགས་པ་ཟ། ལ་ལུ་ཅིག་གིས་རང་སྲོག་རང་གིས་བཅད། ཏེ་ཨ་ནི་ཚུ་འབད་མི་ཚུ་ཏེ་ད་ཨ་ནི་གནོད་པ་ཆུང་ངུ་འདི་ལུ་གོམས་འདྲིས་མེད་ནི་འདི་གིས་གནོད་པ་ཏེ་ཨ་ནི་གོམས་པ་རྩ་ལས་ར་མེད་ནི་འདི་གིས་གནོད་པ་འདི་ལུ་ཏེ་ཕར་མེད་ནི་འདི་གིས་ཏེ་ཨ་ནི་སྦེ་གོམས་འདྲིས་མེད་ནི་འདི་གིས་ཏེ་ཆུང་ཀུ་ཅིག་གིས་རེག་ས་མེདཔ་འགྱོཝ་མས། ཏེ་ཨ་ནི་ཚུ་ང་བཅས་ར་ཧེ་མ་ལས་ར་གནོད་པ་ཆུང་ངུ་འདི་ག་དེ་དྲག་དྲག་གོམས་འདྲིས་ཚུད། གནོད་པ་ཆུང་ངུ་ག་དེམ་ཅིག་ཡོད་དེ་ར་འབད་གནོད་པ་ཆུང་ངུ་ཟེར་བ་ཅིན་ཡར་གོང་ལུ་བཤད་དོ་བཟུམ་སྦེ་ད་རང་ལུ་ཨ་ཙི་རེ་སྟབས་མ་བདེཝ་ཆུང་ཀུ་རེ་བྱུང་མི་སྒང་ལས་ཏེ་རང་གིས་གནམ་མེད་ས་མེད་ཀྱི་ཙིགཔ་ཟ། ཏེ་དེ་ལུ་གནམ་མེད་ས་མེད་ཀྱི་རང་གི་སེམས་ཕམ། ད་ཨ་ནི་བཟུམ་སྦེ་འབད་ནི་མི་འོང་ཟེར་ཏེ་དེ་སྦེ་ཏེ་གསུངམ་ཨིན་པས། ཏེ་ཨ་ནི་སྦེ་འབད་ནི་འདི་གིས་ང་བཅས་ར་ཏེ་ཨ་ནི་ཚུ་ཡང་དེ་ལྟར་བྱས་ན་གནོད་པ་བདག་གིས་བཟེ་རེ་མི་བྱ་སྟེ། དེ་ལྟར་བྱས་ན་གནོད་པ་ འཕེལ་ཟེར། རང་གིས་ཆུང་ཀུ་ཅིག་ལུ་ཡང་རེ་ས་མེད་འབད་བ་ཅིན་དེ་སྦེ་ཨིན་པ་ཅིན་གནོད་པ་དེ་ཡང་ཡར་སྦེ་འཕེལ་འགྱོ་ནི་ཟེར་མས། ནམ་ར་འབད་རུང་ང་བཅས་ར་ཏེ་གནོད་པ་ག་ཅི་བཟུམ་ཅིག་འོང་རུང་སྙིང་སྟོབས་བསྐྱེད་དེ་སྦེ་ཏེ་ང་བཅས་ར་གནོད་པ་འདི་བཟོད་དགོ་ཟེར་གསུངས་མས། ལ་ལ་བདག་གི་ཁྲག་མཐོང་ན། དཔའ་བརྟན་ལྷག་པར་སྐྱེ་འགྱུར་བརྗོད། ལ་ལ་གཞན་གྱི་ཁྲག་མཐོང་ན། འབོག་ཅིང་བརྒྱལ་བར་འགྱུར་བ་ཡོད་ཟེར་གསུངས་མས། ད་ང་བཅས་ར་མི་གི་གང་ཟག་གི་ནང་གི་སེམས་ཀྱི་སྟོབས་ཤུགས་ལས་བརྟེན་ཏེ་ད་དེ་བཟུམ་སྦེ་ཡོད་ཟེར་མས་ཏེ། ག་དེ་ཨིནམ་ཟེར་བ་ཅིན་དཔེར་ན་ལ་ལུ་དམག་ལུ་འཇུག་པའི་སྐབས་ལུ་ཨིན་པས། དམག་བཟུམ་ཅིག་རྐྱབ་སྦེ་འབད་བ་ཅིན་ཏེ་དམག་རྐྱབ་སྦེ་ཕར་ཚུར་གྱི་མཚོན་ཆ་ལ་སོགས་པ་གིས་རང་ལུ་ཕོག་སྟེ་སྦེ་རང་གི་གཟུགས་ཁ་ལུ་ཁྲག་ཅིག་མཐོང་པ་ཅིན་ཟེར་མས། ལ་ལ་བདག་གི་ཁྲག་མཐོང་ན་ཟེར་མས། རང་གི་གཟུགས་ཁ་ལུ་ཁྲག་ཅིག་མཐོང་པ་ཅིན་དཔའ་བརྟན་ལྷག་པར་སྐྱེ་བ་ཡོད། གནམ་མེད་ས་མེད་སྙིང་སྟོབས་སྐྱེ་བ་ངེ་གུ་ཨ་ནེམ་ཅིག་རེ་ཆི་ནུག། དེ་སྦེ་མི་བཏུབ། ད་སྦེ་ང་གིས་ཨིན་ཅི་མིན་ཅི་ཁོ་དེ་ཕམ་ཚུགསཔ་སྦེ་ར་ཁོ་བསྒྲལ་ཚུགསཔ་སྦེ་ར་འབད་ནི་ཟེར། ཨ་ནི་གནམ་མེད་ས་མེད་ཀྱི་སེམས་ཀྱི་དཔའ་བ་བརྟན་དཔའ་བརྟན་ད་ལྷག་པར་དུ་སྐྱེས་ཏེ་འོང་མི་ཟེར་མས། ད་ལ་ལུ་ཅིག་སྙིང་སྟོབས་ཞན་མི་འདི་ཚུ་ག་དེ་འོངམ་སྨོ་ཟེར་བ་ཅིན་ལ་ལ་གཞན་གྱི་ཁྲག་མཐོང་ན། འབོག་ཅིང་བརྒྱལ་བར་འགྱུར་བ་ཡོད་ཟེར་མས། ལ་ལུ་ཅིག་གིས་རང་གི་གཟུགས་ཁ་ལས་ཁྲག་མཐོང་མི་དགོ་པས། རོགས་ཀྱི་གཟུགས་ཁ་གི་ཁྲག་མཐོངམ་ཅིག་དེ་ལས་ད་ཨ་ནི་ཁྲག་རླུང་རྐྱབ་སྟེ་སྦེ་དྲན་མེད་བརྒྱལ་སྦེ་འབོག་ཅིང་བརྒྱལ་བ་ཟེར་བ་ཅིན་དྲན་མེད་བརྒྱལ་ཏེ་སྦེ་ཨ་ནི་བཟུམ་མའི་གི་འགྱུར་མི་ཡོད། ཨ་ནི་ཚུ་ག་ར་རང་རང་སོ་སོ་གི་མི་རང་རང་སོ་སོ་གི་སྙིང་སྟོབས་ཡོདཔ་དང་མེདཔ་གི་ཁྱད་པར་ལས་བརྟེན་ཏེ་སྦེ་ད་ཨ་ནི་བཟུམ་སྦེ་འགྱོ་ནི་ཡོད་ཟེར་གསུངས་མས། དེ་ནི་སེམས་ཀྱི་ངང་བརྟན་དང་། སྡར་མའི་ཚུལ་ལས་གྱུར་པ་ཡིན་ཟེར། ཧེ་མ་རང་གི་ལུས་ལུ་ཁྲག་མཐོང་སྟེ་སྦེ་འབད་བའི་སྒང་ལས་སྙིང་སྟོབས་སྐྱེ་ཚུགས་མི་འདི་དེ་ག་ཅི་སྨོ་ཟེར་བ་ཅིན་སེམས་ཀྱི་ངང་ཚུལ་བརྟན་ཏོག་ཏོ་ཡོད་པའི་གི་དོན། སེམས་ཀྱི་ངང་ཚུལ་བརྟན་ཏོག་ཏོ་ཡོད་པའི་གི་དེ་སྐྱེས་བུ་ཨིན་ཟེར་མས། ཏེ་ཤུལ་མ་རོགས་ཀྱི་ཁྲག་མཐོང་ས་ཅི་རུང་རང་དྲན་མེད་བརྒྱལ་འོང་མི་འདི་ཨ་ནི་སྡར་མའི་ཚུལ་ལས་གྱུར་པ་ཡིན། གནམ་མེད་ས་མེད་སྙིང་སྟོབས་ཞན་པ་ཨིན་པའི་གི་ལོ་རྒྱུས་དོན་དག་ཨིན་ཟེར་མས། ཨ་ནི་འབདཝ་ད་ནམ་ར་འབད་རུང་ང་བཅས་ར་ཆ་ཁྱབ་སྙིང་སྟོབས་ཞན་ཏེ་སྦེ་ང་གིས་འབད་མི་ཚུགས། ང་གིས་ད་ག་ཅི་མི་འོང་ཟེར་ཏེ་སྙིང་སྟོབས་ཞན་ཏེ་དཔའ་ཞུམ་སྟེ་སྦེ་སྡོད་ནི་མི་འོང་། ནམ་ར་འབད་རུང་སྙིང་སྟོབས་བསྐྱེད་དགོ་ཟེར་མས། སྙིང་སྟོབས་བསྐྱེད་དགོ་ཟེར་མི་འདི་ད་ལྟོ་སྐབས་སུ་བབ་པ་གནོད་པ་ག་ཅི་བཟུམ་ཅིག་བྱུང་སྟེ་ར་འབད་རུང་རང་ལུ་སྟབས་མ་བདེ་བ་ག་དེམ་ཅིག་ཐོན་ཏེ་ར་འབད་རུང་སེལ་ཚུགས་དགོ། སེལ་ཚུགས་པ་ཅིན་ཏེ་ག་དེ་དྲག་དྲག་རང་གིས་སེལ་ནི་མས། སེལ་མ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་རང་གིས་ག་དེ་དྲག་དྲག་ཏེ་སྙིང་སྟོབས་བསྐྱེད་དེ་སྦེ་ཏེ་བཟོད་པ་སྒོམ་སྟེ་སྦེ་འབད་དགོ་ཟེར་གསུངས་མས། ཏེ་དེ་སྦེ་འབད་བ་ཅིན་ཏེ་ང་བཅས་ར་ཆ་ཁྱབ་ཏེ་དགའ་ཏོག་ཏོ་སྐྱིད་ཏོག་ཏོ་ཟེར་མི་འདི་དེ་སྦེ་འོང་ནི་ཨིན་ཟེར། དེ་བས་གནོད་པ་ཁྱད་བསད་ཅིང་། སྡུག་བསྔལ་རྣམས་ཀྱིས་མི་ཚུགས་ཅེས་ཟེར། དོན་བསྡུ་བ་ཅིན་ད་གནོད་པ་ཐམས་ཅད་ད་ཁྱད་དུ་བསད་དགོ་ཟེར་གསུངས། གནོད་པ་ཁྱད་བསད་ཟེར་བ་ཅིན་ད་གནོད་པ་ག་དེམ་ཅིག་བྱུང་རུང་དེ་བཟོད་པ་སྒོམ་སྟེ་སྦེ་ད་ཁྱད་དུ་བསད་དེ་སྦེ་ད་ང་བཅས་ར་གནོད་པ་ག་དེམ་ཅིག་སྡུག་བསྔལ་ག་དེམ་ཅིག་བྱུང་སྟེ་འབད་རུང་ད་དེ་ལུ་ཏེ་སྙིང་སྟོབས་མི་ཞན་པར་གནོད་པ་ཐམས་ཅད་ཁྱད་དུ་བསད་དེ་སྦེ་འབད་དགོ། སྡུག་བསྔལ་རྣམས་ཀྱིས་མི་ཚུགས་ཅེས་ཟེར་མས། རང་ལུ་སྡུག་བསྔལ་ག་དེམ་ཅིག་ཕར་ལོགམ་ཚུ་གིས་གནོད་པ་ག་བཟུམ་ཅིག་བཀལ་ཏེ་འབད་རུང་རང་གིས་དེ་ལུ་སྡུག་བསྔལ་མ་བཀལ་བར་ཏེ་ཨ་ནི་སྡུག་བསྔལ་གྱིས་མ་ཚུགས་པས། སྡུག་བསྔལ་གྱིས་འབད་མ་ཚུགས་པས། ཏེ་བྱང་ཆུབ་སེམས་དཔའི་གི་སྤྱོད་པ་ཏེ་མནོ་བསམ་བཏང་སྟེ་སྦེ་བྱང་ཆུབ་སེམས་དཔའ་རྣམས་ཀྱི་སྤྱོད་པ་སྤྱད་དེ་སྦེ་སྡུག་བསྔལ་གྱིས་རང་ལུ་མ་ཚུགས་པས་འབད་མ་ཚུགས་པས་འབད་དགོ་ཟེར་གསུངས་མས། མཁས་པས་སྡུག་བསྔལ་འབྱུང་ཡང་ནི། སེམས་ཀྱི་རབ་དང་རྙོག་མི་བྱ་ཟེར་མས། མཁས་པ་འདི་ཚུ་གིས་མཁས་པ་ཟེར་བ་ཅིན་ང་བཅས་ར་འདི་ནང་ཁེ་ཉེན་ཤེས་པ། མཁས་པ་ཟེར་བ་ཅིན་ཁེ་ཉེན་གྱི་གནས་ཤེས་མི་མཁས་པ་ཨིན་པས། ཨའོ་ང་གིས་ཁོང་ཁྲོ་ཅིག་སྐྱེ་བ་ཅིན་ང་ལུ་ཚེ་འདི་དང་ཕྱི་མ་གཉིས་ལུ་རྒྱུ་ཨ་ནི་བཟུམ་ཅིག་འདུག། ང་ལུ་བཟོད་པ་སྒོམ་པ་ཅིན་བཟོད་པ་སྒོམ་པ་ལས་བརྟེན་ཏེ་ཚེ་འདི་དང་ཕྱི་མ་ལུ་ཡོན་ཏན་ཨ་ནི་བཟུམ་ཅིག་འདུག་མནོ། ཨ་ནི་གི་ཏེ་ཁེ་ཉེན་གྱི་གནས་ཤེས་པའི་མཁས་པ་འདི་ཚུ་གིས་ཟེར་གསུངས་མས། སྡུག་བསྔལ་འབྱུང་ཡང་སེམས་ཀྱི་རབ་དང་རྙོག་མི་བྱ་ཟེར། ད་སྡུག་བསྔལ་ག་དེམ་ཅིག་བྱུང་ས་ཅི་རུང་རང་གི་སེམས་ཀྱི་རབ་ཏུ་དང་བ་དེ་སེམས་དྭངས་ཁྲིག་ཁྲི་ཡོད། སེམས་ཀྱི་རང་བཞིན་དེ་རབ་ཏུ་དང་བ་ཨིན། ཨ་ནི་རབ་ཏུ་དང་བ་དེ་འཁྲུགས་ཏེ་སྦེ་རང་གི་དཔེར་ན་ཆུ་ཧིང་སངས་ས་དེ་དེ་ཧོ་མ་བཟོ་དོ་བཟུམ་སྦེ་སེམས་རབ་ཏུ་དང་བ་དེ་རྙོག་པར་མི་བྱ་བ་སྦེ་འབད་དགོ་ཟེར་ཏེ་དེ་སྦེ་གསུངས་མས། ད་ཉོན་མོངས་པ་སྤོང་བ་གི་ཕན་ཡོན་དུམ་ཅིག་ཨིན་པས། ཉོན་མོངས་རྣམས་དང་གཡུལ་འགྱེད་ལ། གཡུལ་གྱི་ཚེ་ན་གནོད་པ་མང་། སྡུག་བསྔལ་ཐམས་ཅད་ཁྱད་བསད་ནས། ཞེ་སྡང་ལ་སོགས་དགྲ་འཇོམས་པ། དེ་དག་རྒྱལ་བྱེད་དཔའ་བོ་སྟེ། ལྷག་མ་རོ་ལ་གསོད་པའོ། ཟེར་ཏེ་གསུངས་མས། ད་ང་བཅས་ར་ཉོན་མོངས་པ་དང་གཡུལ་འགྱེད་པའི་སྐབས་ལུ་ཟེར་མས། དཔེར་ན་ཏེ་དམག་རྐྱབ་པའི་སྐབས་ལུ་ཏེ་དཀའ་ངལ་བྱུང་། ཏེ་དམག་འདི་རྒྱལ་ཚར་བ་ཨ་ནི་རང་ལུ་རྒྱལ་ཁ་ཐོབ་དོ་བཟུམ་སྦེ། ཨ་ནི་བཟུམ་སྦེ་ད་ལྟོ་ནང་གི་ཉོན་མོངས་པ་ཏེ་ཁོང་ཁྲོ་ལ་སོགས་པ་ཞེ་སྡང་ལ་སོགས་པ་རྣམས་ལུ་གཡུལ་འགྱེད་པའི་སྒང་ལས་ཟེར་མས། དམག་རྐྱབ་པའི་སྒང་ལས། ཏེ་དམག་རྐྱབ་ཟེར་རུང་ཏེ་ཉོན་མོངས་པ་དེ་ག་དེ་དྲག་དྲག་སྤང་། ཁོང་ཁྲོ་ག་དེ་དྲག་དྲག་སྤང་མི་དེ་ཨིན་མས། ཨ་ནི་ཉོན་མོངས་པ་དང་གཡུལ་འགྱེད་དེ་སྦེ་ཉོན་མོངས་པ་དང་དམག་འཐབ་པའི་སྐབས་ལུ་དམག་འཐབ་པའི་སྐབས་ལུ་ཏེ་གནོད་པ་མང་ཟེར་མི་དེ། ག་དེམ་ཅིག་རང་ལུ་ཏེ་བཟོད་པ་སྒོམ་མི་སྒང་ལས་ད་རུང་ར་ཏེ་བཟོད་པ་སྒོམ་མི་སྒོམ་མི་ད་གནོད་པ་དེ་ལེ་ཤ་ཐོན་འོང་ཟེར་མས། གནོད་པ་ཐོན་འོང་། ཨིན་རུང་སྡུག་བསྔལ་ཐམས་ཅད་རང་གིས་ཁྱད་དུ་བསད་དེ་སྦེ་ཉོན་མོངས་པའི་དགྲ་བོ་འདི་ནང་གི་ཞེ་སྡང་གི་དགྲ་བོ་འདི་བཅོམ་ད་པ་ཅིན་དེ་དག་རྒྱལ་བྱེད་དཔའ་བོ་སྟེ་ཟེར་མས། ཨ་ནི་ཉོན་མོངས་པའི་དགྲ་འདི་ཉོན་མོངས་པའི་དགྲ་འདི་རང་གིས་བཅོམ་སྟེ་སྦེ་འབད་བ་ཅིན་དཔའ་བོ་ཨིན་ཟེར་མས། འཇིག་རྟེན་གྱི་ཁམས་ནང་ལུ་དཔའ་བོ་ཨིན་ཟེར་མས། ལྷག་མ་རོ་ལ་གསོད་པའོ་ཟེར་མས། ད་ཨ་ནི་ང་བཅས་ར་འབད་བ་ཅིན་དམག་རྐྱབ་སྟེ་སྦེ་ཕ་རོལ་པོའི་གི་དགྲ་བོ་བཟུམ་ཅིག་ཡང་ཅིན་མི་རྒྱལ་ཁབ་དང་རྒྱལ་ཁབ་བཟུམ་ཅིག་དམག་རྐྱབ་སྟེ་སྦེ་རྒྱལ་སོང་པ་ཅིན་དཔའ་བོ་ད་ཁོ་དཔའ་བོ་ཨིན། ཁོང་རྒྱལ་སོ་ཡི་ཟེར་ཏེ་ཨ་ནི་སྦེ་སླབ་ཨིན། ངོ་མ་འདི་དཔའ་བོ་འདི་ག་སྨོ་ཟེར་བ་ཅིན་ནང་གི་ཞེ་སྡང་གི་དགྲ་བོ་འདི་བཅོམ་པ་ཅིན་ཨ་ནཱ་ལས་རྒྱལ་བ་ཅིན་དཔའ་བོ་ཨིན་ཟེར་མས། དེ་དག་རྒྱལ་བར་བྱེད་པ་འདི་དཔའ་བོ་ཨིན་ཟེར་གསུངས། ལྷག་མ་རོ་ལ་གསོད་པའོ་ཟེར་མི་འདི་ད་ཨ་ནི་མེན་མི་གི་ང་བཅས་ར་ནི་ལྷག་མ་ཟེར་བ་ཅིན་དེ་ལས་ཏེ་དམག་རྐྱབ་སྟེ་ད་ཏེ་འཇིག་རྟེན་ཚེ་འདི་ལུ་ཏེ་དགྲ་བོ་དགྲ་བྱང་ཕྱད་འདི་ཚུ་བསད་དེ་སྦེ་དམག་རྐྱབ་འབད་མི་འདི་རོ་བསད་དོ་བཟུམ་ཅིག་ཨིན་ཟེར་མས། ཧེ་མ་ལས་བསད་བཞག་བཞག་པའི་གི་རོ་གུ་གྱི་ཅུང་རྐྱབ་དོ་བཟུམ་སྦེ་ཨིན་ཟེར་མས། ཏེ་དེ་ལས་ཏེ་འདི་རྒྱལ་བ་མེན། ཏེ་ལྷག་མ་འདི་ཏེ་ང་བཅས་ར་ནམ་ར་འབད་རུང་ཕར་བསད་རུང་མ་བསད་རུང་ཁོ་རོ་བཟུམ་ཅིག་ཨིན་པས། ཨ་ནི་ད་ང་བཅས་ར་ད་ལྟོ་གི་དམག་རྐྱབ་མི་འདི་ད་ཏེ་ཉོན་མོངས་པ་ལས་རྒྱལ་བ་ཅིན་དཔའ་བོ་ཨིན། དེ་སྦེ་མེན་པར་ང་བཅས་ར་ཏེ་གཞན་དམག་ལ་སོགས་པ་ལས་རྒྱལ་བ་དེ་རོ་བསད་པ་དང་ལྷག་མ་རོ་ལ་གསོད་པ་དང་འདྲ་ཟེར་གསུངས་མས། གཞན་ཡང་སྡུག་བསྔལ་ཡོན་ཏན་ནི། སྐྱོ་བས་དྲེགས་པ་སེལ་བར་བྱེད། འཁོར་བ་པ་ལ་སྙིང་རྗེ་སྐྱེ། སྡིག་ལ་འཛེམ་ཞིང་དགེ་ལ་དགའ་ཟེར་ཏེ་ད་སྡུག་བསྔལ་གྱི་ད་ཅི་ལོ་སྒོམ་པའི་གི་ཕན་ཡོན་ཨིན་པས། ཏེ་སྡུག་བསྔལ་འདི་ཡོད་པ་ཅིན་གཞན་ཡང་སྡུག་བསྔལ་གྱི་ཡོན་ཏན་འདི་ག་ཅི་སྐྱེ་འོང་། རང་ལུ་སྡུག་བསྔལ་ལེ་ཤ་ཅིག་བྱུང་སྟེ་སྦེ་གནམ་མེད་ས་མེད་ཏེ་རང་གིས་ཕར་དཀའ་ངལ་འདི་ནི་སེལ་མ་ཚུགས། དཀའ་ངལ་སེལ་མ་ཚུགས་པའི་སྒང་ལས་རང་གནམ་མེད་ས་མེད་སྡུག་བསྔལ་འདི་སྦེ་ཡོད། ད་ཨ་ནི་གིས་ཏེ་ཕན་ཐོགས་ག་ནི་མེད་པར་ཡོད་མི་འདི་ད་དེ་སྦེ་མེན་པར་ཞིན་ན་རང་གིས་ཨིན་ཅི་མིན་ཅི་རང་གི་སེམས་བཅོ་ཁ་རྐྱབ་སྟེ་སྦེ་ད་ཨ་ནི་འདི་སྡུག་བསྔལ་གྱི་ལུ་ཡོན་ཏན་བྱུང་སྟེ་ཡོད་ཟེར་མི་འདི། སྡུག་བསྔལ་ཡོན་ཏན་ག་དེ་སྦེ་བྱུང་ཟེར་བ་ཅིན་སྐྱོ་བས་དྲེགས་པ་སེལ་བར་བྱེད་ཟེར་བ་ཏེ། ད་རང་ལུ་སེམས་སྐྱོ་སྟེ་སྦེ་ཡ་ད་ང་བཟུམ་མའི་གི་སྐྱོ་བ་ང་བཟུམ་མའི་གི་ད་སྡུག་བསྔལ་ཡོད་མི་ག་ཡང་མིན་འདུག། ཨ་ནི་བཟུམ་མའི་གི་ང་མི་སྐྱོ་སྐྱོཝ་ཨིན་པས་ཟེར། འདི་བཟུམ་མའི་གི་ཅིག་འཁོར་བ་ནང་ལུ་ཏེ་སྡུག་བསྔལ་ཨ་ནི་བཟུམ་མའི་འདུག་མནོ་སྟེ་ཏེ་སྐྱོ། ཨ་ནི་གིས་དྲེགས་པ་སེལ་བར་བྱེད་པས་ཟེར་མས། དྲེགས་པ་ཟེར་བ་ཅིན་ང་རྒྱལ། ང་རྒྱལ་སེལ་བར་བྱེད་པས། ང་རྒྱལ་མེདཔ་བཏང་པས་ཟེར་གསུངས་མས་ཏེ། སྐྱོ་བས་དྲེགས་པ་སེལ་བར་བྱེད་ཟེར་མས་ཏེ། ཏེ་སེམས་སྐྱོ་བར་གྱུར་པ་བྱེད་པས། ང་རིགས་མཐོ་དྲགས་ཨིན་ལོ། ང་དབང་ཐང་ཡོད་ལོ། ང་ལུ་ཡོན་ཏན་ཡོད་ལོ། ང་ལུ་རྒྱུ་ནོར་ཡོད་ཟེར་མི་འདི་གིས་མནོ་བསམ་རྩ་ལས་མ་བཏང་བར་ང་རྒྱལ་འདི་མར་ཉམས་འགྱོ་ནི་ཟེར་མས། སྡུག་བསྔལ་གྱིས་མནར་ཏེ་འགྱོ་བའི་སྒང་ལས་འཁོར་བ་པ་ལ་སྙིང་རྗེ་སྐྱེ་ཟེར་མས། འཁོར་བ་པ་ཟེར་བ་ཅིན་སེམས་ཅན་ཨིན་པས། སེམས་ཅན་འདི་ཚུ་ལུ་སྙིང་རྗེ་སྐྱེ་ཟེར་མས། ཨའི་ད་ང་ལུ་སྡུག་བསྔལ་ཨ་ནི་བཟུམ་སྦེ་མྱོང་། འཁོར་བ་ནང་གནས་པའི་སེམས་ཅན་ག་ར་ཨ་ནི་བཟུམ་མའི་སྡུག་བསྔལ་མྱོང་དོ་ཟེར་མི་འདི། འཁོར་བ་པ་ལུ་ཡང་ཏེ་སེམས་ཅན་ལུ་ཡང་སྙིང་རྗེ་ཨ་ནི་བཟུམ་སྦེ་སྐྱེ་ཟེར་མི་འདི། སྡིག་ལ་འཛེམ་ཞིང་དགེ་ལ་དགའ་ཟེར་མི་འདི། སྡིག་པ་འདི་ལུ་ཨའོ་ད་སྡིག་པ་ཟེར་མི་འདི་འདི་ཨིན་ཅི་མིན་ཅི་སྤང་དགོ་པས། འཁོར་བའི་གི་སྡུག་བསྔལ་ཐམས་ཅད་སྡིག་པ་ལས་བྱུང་བ་ཨིན་པས་མནོ་སྟེ་སྦེ་སྡིག་པ་ལུ་འཛེམ། བདེ་བ་ཐམས་ཅད་དགེ་བ་ལས་བྱུང་བ་ཨིན་མས་མནོ། དགེ་བ་ལུ་དགའ་སྟེ་སྦེ་ཏེ་ཨ་ནི་སྦེ་འོང་པས་ཟེར་མི་འདི། དེ་སྦེ་འབད་ནི་དེ་གིས་ཏེ་ང་བཅས་ར་ཆ་ཁྱབ་ནམ་ར་འབད་རུང་ཏེ་ཆུང་ཀུ་ཅིག་ལུ་ཡང་རེ་ས་མེད་པར་མ་འབད་བར་ཏེ་ག་དེ་དྲག་དྲག་སེམས་ཏེ་དྭངས་འཕྲོས་འཕྲོས་སྦེ་སེམས་ཀྱིས་ཏེ་བཅོ་ཁ་རྐྱབ་སྟེ་སྦེ་འབད་དགོ་ཟེར་ཏེ་དེ་སྦེ་གསུངམ་ཨིན་པས།